མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་རྒྱལ་ཁབ་གཅིག་གི་ཕྱག་ལཱ་མཛད་དགོ་པས་ལགས། རྒྱལ་ཁབ་གཅིག་གི་ཐུགས་ཚ་གྱང་བཞེས་ཏེ་སྦེ་འགན་བསྣམ་དགོ་པས་ལགས། དེ་འབདཝ་ད་ནམ་ར་འབད་རུང་མི་གཅིག་དང་གཉིས་ལུ་གནམ་མེད་ས་མེད་ཕངས་སེམས་བསྐྱེད་གནང་ནི་ཡོད་ལགས། ལམ་ཁ་ལུ་མི་གཅིག་ཕྱད་གནང་པ་ཅིན་ང་ར་ཅེ་རི་བཏངམ་མས། དུས་ཅི་ལས་ར་འབྲུག་རྒྱལ་བཞི་པ་གིས་ཁྱོད་ག་དེ་སྦེ་ཡོད། ལེགས་ཤོམ་སྦེ་ཡོད་ག། ཁྱོད་ཨ་ལུ་བུ་ཚུ་ཚུ་ག་དེ་སྦེ་ཡོད། ཁྱོད་ར་གཟུགས་བདེ་ཏོག་ཏོ་སྦེ་ཡོད་ག་ཟེར། ཏེ་དེ་ཁར་ལུ་ཏེ་ང་ར་ལེགས་ཤོམ་སྦེ་ཡོད། ཨ་ལུ་བུ་ཚུ་ད་སྒྲིང་སྒྲིང་ཐལ། ད་ལོ་ན་ཡར་འགྱོཝ་ད་ལུ་དྲག་ཤོས་ཀྱི་ནད་ཅིག་ཐོབ་ཅི་ཟེར་བ་ཅིན་ཏེ་དུས་ཅི་ལས་ར་འབྲུག་རྒྱལ་བཞི་པ་གིས་ཏེ་དྲུང་འཚོ་ཅིག་ལུ་བཀའ་གནང་། ཕྱི་རུ་ཁམས་ཅིག་ཏེ་ཅིག་ཁར་ལུ་མར་ཁྱིམ་ནང་ལུ་དྲུང་འཚོ་ཅིག་འོང་། ཏེ་ལོག་དྲུང་འཚོ་འདི་གིས་སྦེ་ཡར་འབྲུག་རྒྱལ་བཞི་པ་ལུ་སྙན་ཞུ་ཕུལ། ཞབས་ཁོ་ར་གིས་སྦེ་ར་གཟིགས་ཏེ་སྦེ་སྨན་ཚུ་བཏུབ་མ་བཏུབ་ག་ར་ཡར་ལས་གསུངམ་མས་ལགས། ཚར་གཅིག་འབདཝ་ད་ཕར་ཀྲོང་གསར་རྫོང་ཉམས་གསོ་ཞུ་ས་གི་རྒྱབ་ལས་གཟིགས་སྐོར་གནང་པར་བྱོནམ་ད་ལུ་ཕར་འཛུལ་སྒོ་སྒོ་རའི་དོན་ཁྲིད་ཚུ་ག་ར་སི་མེནཊ་དང་ལྕགས་ཀྱིས་བཟོ་ནུག་པ་ལགས། ཏེ་ཞབས་ཐུགས་ཕམ་སྟེ་སྦེ་ང་ར་མཇལ་ཡི་ལགས། ཞབས་ཀྱིས་གསུངས་དེས་ལགས། ད་ང་བཅས་རྒྱལ་ཁབ་འདི་ཡར་རྒྱས་བཏང་བའི་སྒང་ལས་ནང་མ་ཐོན་ད་ག་ཏེ་ལས་འབག་འོང་རུང་བསྐྱལ་ཚུགས་ཟེར། ཏེ་དེ་འབདཝ་ད་རང་གི་ལམ་ལུགས་སྲོལ་འདི་སྦྱང་ད་པ་ཅིན་ལོག་ཐོབ་ལཱ་ཁག་ཡོད། ཏེ་ཞབས་ཀྱི་བཀའ་བཞིན་དུ་སི་མེནཊ་འདི་སྤོག་ཞིནམ་ད་ཏེ་ལོག་ང་བཅས་ར་གི་ལམ་ལུགས་དང་འཁྲིལ་ཏེ་སྦེ་འཇའ་ཆི་ཆི་སྦེ་རྩིགཔ་གིས་བཞེངས་ཏེ་སྦེ་ཕུལ། ཚར་གཅིག་འབདཝ་ད་འདི་ཞབས་ཀྱིས་གསུངམ་མས་ལགས། ང་བཅས་འདི་སྤྱན་རས་མེ་བཏང་པས་ལགས། ཞབས་ཀྱིས་ཨ་ནཱ་ཤིང་ཅིག་ཡོད་པ་ཡ་ག་ཏེ་སྨོ་ཟེར་གསུངས་དེས། ཏེ་ག་ཨིན་ན་ཅིག་གིས་ཏེ་ནཱ་ཡིག་ཚང་རྒྱ་སྐྱེད་འབད་ནི་སྦེ་ས་གོ་མེད་པར་ཤིང་འདི་བརྡབ་སྟེ་ལགས་སོ། ད་ཞབས་དུས་ཅི་ལས་ར་གནམ་མེད་ས་མེད་ཐུགས་ཕམ་སྟེ་སྦེ་ཤིང་ཕུ་རྒྱག་ནི་ལཱ་ཁག་ཨིན། མེ་བཏང་ནི་འཇམ། ཨ་ནི་ཤིང་འདི་ལོ་100 200ལྷགཔ་ཅིག་ཡར་སོཔ་འོང་། ང་བཅས་ར་འབྲུག་རྒྱལ་ཁབ་ཀྱི་རྒྱུ་ནོར་ལོངས་སྤྱོད་ཨིན། ཨ་ནི་བཟུམ་ཤིང་ཚུ་རྩིས་སྤྲོད་དགོ་ཟེར། ད་ཨ་ནཱ་ལུ་ཐུགས་ཕམ་ས་ཚར་ཅིག་ཨ་ནི་སྦེ་མཇལ། ལམ་བདའ་བྱོན་ཏེ་ར་འབད་རུང་ཨ་རྟག་ར་ལམ་ལྟག་ལས་འོག་ལས་གཟིགསཔ་མས་ལགས། ད་རེས་ནངས་པ་ར་འབད་རུང་ཨ་རྟག་ར་གཟིགསཔ་ཨིན་ལགས། ཏེ་ཕྱག་ངན་སྒྲུང་འདྲ་ཅིག་ར་གཟིགས་རུང་ར་ཞབས་ཀྱིས་གསུངམ་མས། ཝའེ་ད་ང་བཅས་རྒྱལ་ཁབ་འདི་གཞན་དང་མ་འདྲཝ་གི་རྒྱལ་ཁབ་ལུ་འགྱུར་ཡི། གནམ་མེད་ས་མེད་ལེགས་ཤོམ་ཡར་སོ་ཡི། དེ་འབདཝ་ད་ཨ་ཙི་ཙི་ཕྱག་ངན་གྱིས་གང་དེ་མེན་ན། ཨ་ཙི་ཕྱག་ངན་འདི་མང་ར་མངམ་སྦེ་ཚ་གྱང་ཡོད་ཟེར་ཨ་ནི་སྦེ་གསུངམ་མས་ལགས། དེ་ང་རྫོང་ཁག་ཁལ་གཅིག་ནང་ལུ་གཟིགས་སྐོར་ནང་སྦེ་བྱོནམ་ད་ལུ་ང་བཅས་ཀྱིས་ནཱ་དེ་སྦེ་ཤེས་ལགས། ཨ་རྟག་ར་རྒྱབ་ལོགས་གཟིགས་ཞིནམ་ད་ཝའེ་ག་རི་མངམ་སྦེ་མེན་ན་དེ་སྦེ་གསུང་ནི་ཡོད། ཏེ་ག་རི་མངམ་སྦེ་གཟིགས་པ་ཅིན་དུས་ཅི་ལས་ར་ཞབས་ཀྱིས་ད་མི་མང་ར་མངམ་སྦེ་ག་རི་ཕྱེད་ཀ་ཅིག་ལོག་བཏང་ད་ཟེར། མི་མང་པ་ཅིན་ག་རི་མངམ་སྦེ་ཟེར། ག་རི་མང་པ་ཅིན་མར་ཁུ་གི་ཟད་འགྲོ་གནམ་མེད་ས་མེད་འཛུལཝ་མས། མར་ཁུ་གི་ཟད་འགྲོ་འདི་གཞུང་དང་རྒྱལ་ཁབ་ལུ་བཀོ་འཇོག་དགོ་ཟེར། ཏེ་ཨ་ནི་བཟུམ་གྱི་ཐུགས་ཚ་གྱང་བཞེས་མི་འདི་ང་ར་ཤེས་ལགས། འབྲུག་རྒྱལ་གསུམ་པ་གི་སྐབས་ལུ་རྒྱལ་ཁབ་ནང་ལུ་འགོ་དང་པ་ལམ་སྟོན་གནངམ་ད་ང་བཅས་འབྲུག་གཞུང་གིས་ཇིབ་ག་རི་གཉིས་ཉོ་མ་ཚུགས་པར་ལཱ་ཁག་རྐྱབ་གནང་ཡི་ལགས། ཨ་ནཱ་ལས་འགོ་བཟུང་ག་ནི་མེད་པའི་གི་དུས་ཁ་ལས་འབྲུག་རྒྱལ་བཞི་པ་རྒྱལཔོ་མཛད་གནང་སྟེ་སྦེ་ལོ་ལས་ལོ་གཅིག་ཞབས་སྐུ་ཉག་གཅིག་གིས་སྦེ་འགན་འབག་སྟེ་སྦེ་རྒྱལ་ཁབ་ཀྱི་རྒྱུ་ནོར་ལོངས་སྤྱོད་འདི་སྒྲུབ་གནང་གནངམ་ཨིན། ཨ་ནི་འབད་ནི་འདི་གིས་དགའ་བ་དྲག་པོའི་འབྲུག་རྒྱལ་བཞི་པ་གིས་མཁྱེན། ནམ་ར་འབད་དེ་ར་འབད་རུང་བརྒྱ་དང་སྟོང་ཁྲི་དང་འབུམ་ས་ཡ་དང་དུང་ཕྱུར་ཟེར་མི་གཟིགས་ལགས། དངུལ་ཀྲམ་གཅིག་ར་འབད་རུང་འདི་ང་བཅས་རྒྱལ་ཁབ་དང་མི་སེར་གྱི་རྒྱུ་ནོར་ལོངས་སྤྱོད་ཨིན། མདོ་སྡེ་ཨིན། ལྟོ་གཅིག་འདི་སྦེ་སྒྲུབ་སྒྲུབ་པའི་གི་གྲུབ་འབྲས་ཨིན། བདག་འཛིན་འཐབ་དགོ། ཨ་ནི་སྦེ་གསུངམ་ཨིན་ལགས། མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་ང་བཅས་ཀྱི་དྲིན་ཅན་གྱི་ཡབ་བྱང་ཆུབ་སེམས་དཔའི་རྒྱལཔོ་ཨིན་ལགས། ཏེ་ང་བཅས་ག་ར་གིས་ཤེས་ལགས། ཏེ་དེ་འབདཝ་ད་ང་བཅས་ར་མི་སེར་གྱི་སེམས་ཁར་དྲན་དགོཔ་འདི་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་བྱང་ཆུབ་སེམས་དཔའི་རྒྱལཔོ་རྐྱངམ་གཅིག་སྦེ་བཞུགས་ཏེ་སྦེ་རྒྱལ་ཁབ་ཀྱི་སྟབས་མ་བདེཝ་ཚུ་སེལ། རྒྱལ་ཁབ་ཀྱི་དམིགས་ཡུལ་ཚུ་དོན་འགྲུབ་འགྲུབ་མེན་ལགས། མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་བྱང་ཆུབ་སེམས་དཔའི་གི་རྒྱལཔོ་ཨིན་པའི་གུ་ལུ་རྒྱལ་ཁབ་ཀྱི་ཕྱག་ལཱ་མཛདཔ་ད་གནམ་མེད་ས་མེད་བཀའ་གཉན་དྲགས། ཐུགས་རྩི་དྲགས་རྩི་དང་ཚ་དྲགས་ཨིན་ལགས། ང་བཅས་ར་དཔོན་ཁག་འབད་རུང་འདྲ་ཞི་གཡོག་འབད་རུང་འདྲ་དྲག་ཁག་གསུམ་གྱི་དམག་སྡེ་འབད་རུང་འདྲ་ག་རྒྱལ་ཁབ་ཀྱི་ཕྱག་ཞུ་མི་ཚུ་མི་དབང་མངའ་བདག་རིན་པོ་ཆེ་གིས་ཕྱག་ལཱ་མཛདཔ་ད་ལུ་དེ་སྔ་བཀའ་བཞིན་དུ་རྒྱལ་ཁྲིམས་གསེར་གྱི་གཉའ་ཤིང་ཟེར་སླབ་དོ་བཟུམ་སྦེ་རྒྱལ་པོ་ཕོག་པའི་སྒང་ལས་འབངས་རེ་བ་གཅིག་བོན་གསལ་བ་སྤང་ཟེར་ཚ་གྱང་ལངས་ཏེ་སེམས་ཤུགས་བཏོན་ཏེ་སྦེ་ཕྱག་ཕྱིད་ཞུ་དགོ་ལགས། རྒྱལ་ཁབ་ཀྱི་ཕྱག་ལཱ་མཛདཔ་ད་ལུ་ཧ་ལམ་ཅིག་ཐབ་ཐོབ་ཁེབ་ཁོབ་འདི་འགྱོ་ར་མི་བཏུབ་ལགས། ག་ཅི་ར་འབད་རུང་ཐོག་མཐའ་བར་གསུམ་འདི་བརྒྱ་ཆ་ལས་བརྒྱ་ཆ་གནམ་མེད་ས་མེད་ལེགས་ཤོམ་སྦེ་ཕུལ་དགོ་ལགས། ང་བཅས་ཀྱིས་འདི་འབྲུག་རྒྱལ་བཞི་པ་དགོངསམ་ཁྲེལ་ས་ཅིག་ཨིན་ལགས། རེ་ཅིག་སྐབས་གནམ་མེད་ས་མེད་དགོངསམ་ཁྲེལ་ནི་ཡོད་ལགས། དེ་འབདཝ་ད་ག་ཅི་སྦེ་དགོངསམ་ཁྲེལ་ནི་ཡོད། ཨ་ནི་ང་བཅས་ཀྱིས་སེམས་ཁར་བཞག་དགོ་ལགས། རྒྱལ་ཁབ་དང་མི་སེར་ལུ་ཕྱག་ཞུ་རང་འགན་ཁག་ཅིག་ཕོག། ཕར་ལུ་ལཱ་འབད་བའི་སྐབས་ལུ་ཀྲམ་ཀྲིམ་བཙོང་མ་ཅིག་དགོངསམ་ཁྲེལ་ལགས། འཐུས་ཤོར་བ་ཅིན་དགོངསམ་ཁྲེལ་ལགས། ཚ་ཁ་མ་ཚུད་པ་ཅིན་དགོངསམ་ཁྲེལ་ལགས། ཇི་སྐད་མ་བཅོས་པར་ལཱ་མ་འབད་བར་སྡོད་པ་ཅིན་དགོངསམ་ཁྲེལ་ལགས། ཏེ་འབྲུག་རྒྱལ་བཞི་པ་ཞབས་ཁོ་རའི་ཕྱག་ལཱ་མཛདཔ་ད་ལུ་ཞབས་ཀྱིས་གསུང་ནི་ཡོད་ལགས། ང་ལུ་ཡང་གསུང་ཡི་ལགས། དེ་སྔ་གནམ་མེད་ས་མེད་དཀའཝ་སྤྱད་ཅི་ཟེར། ནཱ་དོ་ས་ཚུད་ཅི་ཟེར། སྐྱེལ་ས་སྐྱེལ་ནི་བཟུམ་མའི་ཚོར་ཡི་ཟེར། ཏེ་ག་དེ་སྦེ་འབད་རུང་འབད་ང་ར་ལཱ་འབད་བའི་སྐབས་ལུ་རྒྱལ་ཁབ་ལུ་ཕྱག་ཞུཝ་ད་ལུ་ང་བཅས་ར་གི་རྒྱལ་ཁབ་ཀྱི་དམིགས་ཡུལ་ཚུ་དོན་གྲུབ་ད་ལུ་འཐུས་ཤོར་བ་འདི་ང་ཤིཝ་དྲག་ཟེར་མནོ་ཡི་ཟེར། ཨ་ནི་འབད་ནི་འདི་གིས་ལེགས་ཤོམ་སྦེ་ཡར་སོ་ཡི། དེ་མེན་ང་བཅས་ར་རྒྱལ་ཁབ་ཀྱི་ཕྱག་ལཱ་འདི་དགོད་བྲ་སྤང་མི་ཐེག། ཨ་ནི་སྦེ་གསུངམ་མས་ལགས།